གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། འདུལ་ཞིང་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་བཤད་པའི་སྐབས་ཨིན། དེ་བཤད་པར་བྱ་བ་དེ་ལ་མཚམས་སྦྱར་བའི་སྒོ་ནས་བསམ་གཏན་སྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ། གཉེན་པོ་སྒོམ་པ་ཟེར་གསུམ་ཡོད་པ་ལས་སྐབས་སུ་བབ་པ་གསུམ་པ་བཤད་པའི་སྐབས་དེ་ལ་ཡང་མཚམས་སྦྱར་ཏེ་སྤྱིར་བསྟན་པ་དང་ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་སྒོམ་ཚུལ་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་བདག་གཞན་མཉམ་པའི་གི་བྱང་ཆུབ་ཀྱི་སེམས། བདག་གཞན་བརྗེ་བའི་གི་བྱང་ཆུབ་སེམས། ཐུན་མོང་གི་བྱ་བ་ཟེར་གསུམ་ཡོད་པ་ལས་ད་ཁ་ཙ་གི་བར་ན་ལུ་བདག་གཞན་མཉམ་པ་བྱང་ཆུབ་ཀྱི་སེམས་སྒོམ་ཐངས་ཀྱི་སྐོར་དེ་ཞུ་ཚར་ཡི་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་གཉིས་པ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ཟེར་མི་དེ་དེ་མར་བཤད་པའི་སྐབས་སུ་ཨིན་ཟེར་ཞུ་ནི། དེ་བཤད་པར་བྱ་བ་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་ཟེར་དེ་རྣམ་པ་གཉིས་འདུག། དེ་དང་པོ་བཤད་པའི་སྐབས་ཨིན་ལགས། དང་པོ་ད་བདག་གཞན་བརྗེ་བ་ཟེར་མི་དེ་བཤད་དགོ། བདག་གཞན་བརྗེ་བ་ཟེར་མི་དེ་བདག་གཞན་ཟེར་རང་དང་གཞན་ཟེར་བའི་དོན་དག་ཨིན། བདག་གཞན་ཟེར་མི་དེ་རང་དང་གཞན་ཟེར། བརྗེ་བ་ཟེར་མི་དེ་ཨིང་སྐད་དུ་མ་ཐོན་ན་ཅེནཇ། ཨེགསི་ཅེནཇ། ད་ཕ་ལོ་མ་དེ་རང་གི་ས་གོ་ནང་བཞག། རང་དེ་ཕ་ལོ་མ་གི་ས་གོ་ནང་བཞག། ད་ཨེགསི་ཅེནཇ། ཡང་ཅིན་རང་བདེ་བ་དང་ལྡན་པའི་གི་བདག་དེ་ཕ་ལོ་མ་བཞག། གཞན་སྡུག་བསྔལ་དང་ལྡན་པའི་གི་བདག་དེ་རང་གི་ས་གོ་ནང་བཞག་སྦེ་མནོ་བསམ་བཏང་ནི་དེ་ལུ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ཟེར་ཨ་ནི་སླབ་ཨིན། ད་བདག་གཞན་བརྗེ་བ་ཟེར་མི་དེ། ད་དང་པོ་མདོར་བསྟན་པ་དེ། བདག་གི་ལུས་ནི་གཞན་དག་ཏུའང་། བཞག་པ་དེ་ལྟར་དཀའ་བ་མེད་ཟེར། ད་ཡར་གོང་ལས་མར་ད་བདག་གཞན་མཉམ་པའི་གི་བློ་དེ་སྒོམ་སྟེ་ཡར་སོང་དྲགས་བཟུམ་ཅིག་འབད་བ་ཅིན་བདག་གི་ལུས་ནི་གཞན་དག་ཏུ་ཟེར་ག་ལས་ད་རང་གི་ལུས་བདེ་བ་དང་ལྡན་པའི་གི་བདེ་བ་དང་ལྡན་པའི་རང་གི་ལུས་དེ་གཞན་ཕ་རོལ་པོ་ལུ་སྤྲོད་ནི་དང་གཞན་ཕ་རོལ་པོའི་གི་ལུས་དེ་གཞན་ཕ་རོལ་པོ་སྡུག་བསྔལ་དང་ལྡན་པའི་གི་ལུས་དེ་ཚུར་རང་ཉིད་དུ་ད་མནོ་བསམ་བཏང་ནི་དེ་ལུ་ཡང་དཀའ་བ་རྩ་དང་པོ་ལས་ར་མེད། བཞག་པ་དེ་ལྟར་དཀའ་བ་མེད་ཟེར་ཨིན་མས། བདག་གི་ལུས་ནི་གཞན་དག་ཏུ། རང་གི་ལུས་གཞན་ཕ་རོལ་པོ་ཉིད་དུ་བཞག་ནི་དེ་ལུ་ཡང་དཀའ་བ་མེད་ཟེར། རྩ་དང་པོ་ལས་ར་དཀའ་བ་མེད་གསུངས་མས། བདག་ནི་སྐྱོན་བཅས་གཞན་ལ་ཡང་། ཡོན་ཏན་རྒྱ་མཚོར་ཤེས་བྱས་ནས། བདག་འཛིན་ཡོངས་སུ་དོར་བ་དང་། གཞན་ལ་དབང་ནི་བསྒོམ་པར་བྱ་ཟེར་ག་ལས། བདག་ནི་སྐྱོན་ཅན་ཟེར་ག་ལས། ད་ང་བཅས་ར་ནམ་རྒྱུན་དུ་བདག་གཅེས་འཛིན་གྱི་སེམས་དང་གཞན་གཅེས་འཛིན་གྱི་སེམས་ཟེར་གཉིས་ཡོད་པས། བདག་གཅེས་པར་འཛིན་པའི་གི་སེམས། གཞན་གཅེས་པར་འཛིན་པའི་གི་སེམས་ཟེར། ད་ཨ་ནཱ་ལུ་བདག་ནི་སྐྱོན་ཅན་ཟེརཝ་ད་ལུ་རང་གཅེས་པར་འཛིན་པའི་གི་སེམས་དེ་སྐྱོན་དང་བཅས་པ་ཨིན་པ་ཧ་གོ་དགོ་ཟེར། གཞན་ལ་ཡང་ཟེར་ག་ལས་རང་ལུ་གཅེས་པར་འཛིན་དོ་བཟུམ་སྦེ་གཞན་ཕ་རོལ་པོ་དེ་ལུ་ཡང་གཅེས་པར་འཛིན་དྲགས་བཟུམ་ཅིག་འབད་བ་ཅིན་ཡོན་ཏན་རྒྱ་མཚོར་ཤེས་བྱས་ནས་ཟེར་ག་ལས་ཡོན་ཏན་ཕན་ཡོན་མཐའ་ཡས་མེད་པ་རྒྱ་མཚོ་ལྟ་བུ་ཡོད་པ་ཧ་གོ་ཞིནམ་ལས་བདག་འཛིན་ཡོངས་སུ་དོར་བ་དང་། གཞན་ལ་དབང་ནི་བསྒོམ་པར་བྱ་ཟེར་ག་ལས། ད་ཨ་ནི་སྦེ་ཕན་ཡོན་ཡོད་པ་ཤེས་ཞིནམ་ལས་བདག་འཛིན་ཡོངས་སུ་དོར་བ་ཟེར་ག་ལས་བདག་གཅེས་འཛིན་གྱི་སེམས་དེ་ཡོད་ཚད་མེད་ཚད་ཅིག་སྤང་ནི་དང་། གཞན་ལ་དབང་ནི་བསྒོམ་པར་བྱ་ཟེར་ག་ལས་གཞན་གཅེས་པར་འཛིན་པའི་གི་སེམས་བྱང་ཆུབ་ཀྱི་སེམས་དེ་སྒོམ་དགོ་གསུངས་མས། ཨིན་མས། ད་བདག་གཅེས་འཛིན་གྱི་སེམས་དེ་ཡོད་པ་ཅིན་ད་སྐྱོན་དང་བཅས་པ་ཉེས་དམིགས་དང་བཅས་པ། གཞན་གཅེས་པར་འཛིན་པའི་གི་སེམས་དེ་ལུ་ཡང་ཕན་ཡོན་ཡོན་ཏན་མཐའ་ཡས་མེད་པ་རྒྱ་མཚོ་ལྟ་བུ་ཡོད་པ་ཧ་གོ་ཞིནམ་ལས་བདག་གཅེས་འཛིན་གྱི་སེམས་དེ་སྤང་དགོ་ཟེར། གཞན་གཅེས་འཛིན་གྱི་སེམས་དེ་ཉམས་སུ་བླང་དགོ་ཟེར་གསུངས་མས། ད་ཨ་ནེམ་ཅིག་གིས་མདོར་བསྟན་པ་དེ་གོང་དུ་སོང་། ད་གཉིས་པ་རྒྱས་པར་བཤད་པ། རྒྱས་པར་བཤད་པ་འདི་ལ་ཡང་མཚན་ཉིད་བཤད་པ། བྱ་བ་བཤད་པ། དང་པོ་འདི་ལ་ཡང་ལྔ། གཞན་བླང་བ། བདག་དོར་བ། བདག་གཞན་གཙོ་བོར་བྱེད་པའི་སྐྱོན་ཡོན་གྱི་ཁྱད་པར། མ་བརྗེད་པའི་ཉེས་དམིགས་དོན་བསྡུ་བ། དང་པོ་དེ་ལ་གསུམ། གཞན་བླང་བ་ལ་འཇུག་པར་རིགས་པ། ལྡོག་པར་མི་རིགས་པ། དོན་བསྡུ་བ། དང་པོ་དེ་ལ་བཞི། བླང་བར་རིགས་པ། ནུས་པ། དེའི་ཡོན་ཏན། དེར་གདམས་པ། དང་པོ་བླང་བར་རིགས་པ་ཟེར་མི་དེ་མས། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་གཞན་ག་ཅི་ལོ་ད་བདེ་བ་དང་ལྡན་པའི་གི་ལུས་དེ་ཕར་སྤྲོད་ནི་དང་གཞན་སྡུག་བསྔལ་དང་ལྡན་པའི་གི་ལུས་དེ་ཚུར་བཟུང་དགོ་ཟེརཝ་ད་ལུ། ད་རྨོངས་པ་ང་བཅས་བཟུམ་ཅིག་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ག་ཅི་ཞུཝ་སྨོ་ཟེར་བ་ཅིན། འགྲོ་བ་རིགས་དྲུག་གི་སེམས་ཅན་ལེ་ཤ་ཅིག་ཨིན་པས། ཏེ་ང་གིས་དེ་སྦེ་འབད་མི་ཚུགས་ནི་ཨིན་པས་ཟེར་སླབ་ད་ལུ། ཁྱད་མེད་འབད་ཚུགས་གསུངམ་མས་ད་ན། ད་འབད་ཚུགས་པའི་སྐོར་ད་ན་རེ་མ། ཇི་ལྟར་ལག་པ་ལ་སོགས་པ། ལུས་ཀྱི་ཡན་ལག་ཡིན་འདོད་ལྟར། དེ་བཞིན་འགྲོ་བའི་ཡན་ལག་ཏུ། ཅི་ཕྱིར་ལུས་ཅན་རྣམས་མི་འདོད། ཟེར་ད། ད་དཔེར་ན་གསུངམ་མས། ཇི་ལྟར་ཟེར་གྱི་དཔེར་ན། ལགཔ་དང་རྐངམ་མགོ་ལྷ་པ་མིག་ཏོ་ལ་སོགས་པའི་གི་ལུས་ཀྱི་ཡན་ལག་ལེ་ཤ་ཅིག་ཡོདཔ་སྨོ། དཔེར་ན་རང་གཅིག་ལུ་ར་རང་གི་ལུས་གཅིག་ལུ་རྐངམ་ལགཔ་མགུ་ཏོ་མིག་ཏོ་ལྷ་པ་ལ་སོགས་ལེ་ཤ་ཅིག་ཡོདཔ་སྨོ། ཡོད་དེ་གི་འབད་སོ་ཅི་རུང་ད་རུང་ཡང་ང་ལུ་ལུས་གཅིག་ལས་བརྒལ་མེད་ཟེར། ང་ལུ་གཟུགས་གཅིག་ལས་བརྒལ་མེད་ཟེར་མནོ་བསམ་བཏང་ཚུགསཔ་མས་སྨོ། དོན་ངོ་མ་དེ་ལུ་གཟུགས་གཅིག་མེན་པས། རྐངམ་ལགཔ་ལྷ་པ་མགུ་ཏོ་ལེ་ཤ་འདུག་གཟུགས། ཨིན་དེ་གི་འབད་སོ་ཅི་རུང་དེ་ཚུ་ག་ར་ལུ་གཅིག་རྐྱངམ་གཅིག་གི་མནོ་བསམ་དེ་བཏང་ཚུགསཔ་མས་ང་བཅས་ཀྱིས། ཨ་ནི་བཟུམ་སྦེ་གསུངམ་མས། ཡིན་འདོད་ལྟར། དེ་བཞིན་དཔེ་དེ་བཞིན་དུ། འགྲོ་བའི་ཡན་ལག་ཏུ། འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་ད་འགྲོ་བ་གི་བྱེ་བྲག་ཏུ་འགྲོ་བ་རིགས་དྲུག་ཐ་དད་པ་ལེ་ཤ་ཅིག་ཡོད་དེ་གི་འབད་སོ་ཅི་རུང་དེ་ཚུ་ག་ར་འགྲོ་བ་ཡིན་པ་གཅིག་རྐྱངམ་འགྲོ་བ་ཡིན་པ་གཅིག་མཚུངས་ཡིན། འགྲོ་བ་ཡིན་པ་གཅིག་པ་ཨིན། སེམས་ཅན་ཡིན་པ་གཅིག་པ་ཨིན་ཟེར་མནོ་བསམ་བཏང་ཚུགས། མནོ་བསམ་མ་བཏང་བཏང་མ་ཚུགསཔ་ག་ཅི་ཡང་མེད་གསུངམ་མས། དེ་བཞིན་འགྲོ་བའི་ཡན་ལག་ཏུ། ཅི་ཕྱིར་ལུས་ཅན་རྣམས་མི་འདོད། ག་ཅི་སྦེ་ལུས་ཅན་ཟེར་བ་ཅིན་སེམས་ཅན། སེམས་ཅན་དེ་ཚུ་ག་ཅི་སྦེ་མི་འདོད་ནི་སྨོ། འདོད་དགོ། དེ་འབདཝ་ལས་བརྟེན་ཏེ་འབད་མ་ཚུགསཔ་ག་ཅི་འབད་ཚུགས་གསུངམ་མས། དཔེར་ན་རང་གི་གཟུགས་ཕུང་གཅིག་ལུ་ཡང་རྐངམ་ལགཔ་ལ་སོགས་པ་ལེ་ཤ་ཡོད་དེ་གི་འབད་སོ་ཅི་རུང་དེ་ཚུ་ག་ར་གཅིག་ཨིན་ཟེར་མནོ་བསམ་བཏང་ཚུགས་དོ་བཟུམ་སྦེ་ད་འགྲོ་བ་རིགས་དྲུག་ལུ་ཡང་སེམས་ཅན་ཐ་དད་པ་ལེ་ཤ་ཡོད་དེ་གི་འབད་སོ་ཅི་རུང་དེ་ཚུ་ག་ར་འགྲོ་བ་ཡིན་པ་ལུ་གཅིག་པ་ཨིན་ཟེར་མི་ཅིག་མནོ་བསམ་བཏང་ཚུགས་གསུངམ་མས། ཨ་ད་མནོ་བསམ་བཏང་རིགས་པ། ད་ནུས་པ་ཟེར་མི་དེ་འབད་ཚུགས་པའི་གི་བློ་དེ་ཨིན་པས། ད་ཨ་ནི་བཟུམ་པའི་གི་བློ་དེ་སྐྱེ་ཚུགས་ཟེར་བའི་དོན་དག་སྨོ། ད་ད་རུང་ཡང་ང་བཅས་བཟུམ་ཅིག་གིས་ད་དོགས་པ་ག་ཅི་ཞུཝ་སྨོ་ཟེར་བ་ཅིན། ད་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་འགྲོ་བ་ཡིན་པའི་གི་རིགས་མཚུངས་དེ་གི་འབད་སོ་ཅི་རུང་ཨ་ནི་བཟུམ་གྱི་བློ་དེ། ད་ག་ར་ཅོག་ར་གཅིག་ཨིན་ཟེར་བའི་གི་བློ་དེ་སྐྱེ་མི་ཚུགས་ནི་ཨིན་པས་ཟེར་སླབ་ད་ལུ་སྐྱེ་ཚུགས། སྐྱེ་མ་ཚུགསཔ་ག་ཅི་ཡང་མེད་ཟེར། སྐྱེ་ཚུགས་པའི་གི་ནུས་པ་ཡོད་གསུངམ་མས། ད་འདི་བསྟན་པའི་གཞུང་དག་ན། ཇི་ལྟར་བདག་མེད་ལུས་འདི་ལ། གོམས་པས་བདག་གི་བློ་འབྱུང་བ། དེ་བཞིན་སེམས་ཅན་གཞན་ལ་ཡང་། གོམས་པས་བདག་བློ་ཅིས་མི་སྐྱེ། ཟེར་ག་ལས། ད་ད་རུང་ཡང་དཔེར་ན་གསུངམ་མས། དཔེར་ན་བདག་མེད་པའི་ལུས་འདི་ལ་ཟེར། ངོ་མ་འབད་བ་ཅིན་ང་བཅས་ཀྱི་གཟུགས་ཕུང་འདི་ལུ་ཡང་བདག་ཟེར་མི་ཅིག་རྩ་དང་པོ་ལས་ར་མེད་པས། ཕར་ལེགས་ཤོམ་སྦེ་མནོ་བསམ་ཅིག་བཏང་། ལེགས་ཤོམ་སྦེ་དཔྱད་པ་ཅིག་བཏང་འོང་པ་ཅིན། བདག་ཟེར་མི་དང་ང་ཟེར་མི་དེ་རྩ་དང་པོ་ལས་ར་མེད། དཔེར་ན་ནི་ང་ཟེར་མི་དེ་ག་སྨོ་ཟེརཝ་ད་ལུ་ཨ་ནཱ་ལུ་བཙུགས་པ་ཅིན་དེ་གྱང་ཁོག་དེ་ང་ཨིན་ན། ཡང་ཅིན་མགུ་ཏོ་ཨིན་ན་མིག་ཏོ་ཨིན་ན་ལྷ་པ་ཨིན་ན་ལགཔ་ཨིན་ན་རྐངམ་ཨིན་ན་ཟེར་ཨ་ནི་སྦེ་ང་དེ་འཚོལ་འོང་པ་ཅིན་དེ་ང་ཟེར་མི་ཅིག་རྩ་དང་པོ་ལས་ར་མེད། ཨིན་དེ་གི་འབད་སོ་ཅི་རུང་ད་ཚེ་རབས་འཁོར་བ་ཐོག་མ་མེད་པ་ནས་ཕུང་པོ་ལྔ་ལ་བརྟེན་ནས་རང་གི་གཟུགས་ཕུང་འདི་ལུ་ཡང་ང་ཟེར་ནམ་བཞིན་དུ་ད་བློ་སྐྱེ་མི་དགོ་ཤིག་བློ་སྐྱེ་ཚུགས་པས་དགོ་ཤིག་ངོ་མ་འབད་བ་ཅིན་ཨ་ནཱ་གཟུགས་ཀྱི་ཕུང་པོ་འདི་ལུ་ཡང་ང་ཟེར་མི་འདི་རྩ་དང་པོ་ལས་ར་མེད། ཨིན་དེ་གི་སྦེ་ཚེ་རབས་འཁོར་བ་ཐོག་མ་མེད་པ་འདི་ལུ་ཡང་ང་ཨིན་ཟེར་གོམས་གཤིས་ཚུད་སོངམ་ལུ་བརྟེན་ནས་ཧེ་བིཊ། ཨ་ནི་ཚུད་སོངམ་ལུ་བརྟེན་ཏེ་གི་སྦེ་ད་ང་བཅས་གཟུགས་ཕུང་འདི་ལུ་ང་ཨིན་ཟེར་བའི་གི་བློ་འདི་བྱུང་དོ་བཟུམ་སྦེ་ར། བདག་མེད་ལུས་འདི་ལ་གོམས་པས་ཟེར། གོམས་པ་ལུ་བརྟེན་ཏེ་གི་སྦེ་བདག་གི་བློ་འབྱུང་བ་ཟེར། ང་ཨིན་སྙམ་པའི་གི་སེམས་དེ་སྐྱེ་དོ་བཟུམ་སྦེ། སེམས་ཅན་གཞན་ལ་ཡང་། དེ་བཞིན་སེམས་ཅན་གཞན། སེམས་ཅན་གཞན་ལུ་ཡང་གོམས་པས་བདག་བློ་ཅིས་མི་སྐྱེ། སེམས་ཅན་གཞན་ཕ་རོལ་པོ་འདི་ལུ་ཡང་ང་ར་ར་ཨིན། ཡོད་ཚད་མེད་ཚད་ཅིག་ང་ཨིན་ང་ཨིན་ཟེར་གོམས་སྦེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་ག་ཅི་སྦེ་སྐྱེ་མི་ཚུགས་ནི་སྨོ། སྐྱེ་ར་སྐྱེ་ཚུགས། དཔེར་ན་ཁྱོད་རའི་གི་ལུས་ཀྱི་ཕུང་པོ་འདི་ལུ་ཡང་ང་མེད་དེ་འབད་ས་ཅི་རུང་ང་སྒོམ་སྡོད་པ་ལུ་བརྟེན་ཏེ་ང་ཨིན་སྙམ་པའི་གི་བློ་སྐྱེ་ཚུགས་དོ་བཟུམ་སྦེ་ཨིན་ཟེར། དེ་འབད་ནི་དེ་གིས་སེམས་ཅན་གཞན་ཕ་རོལ་པོ་འདི་ཚུ་ལུ་ཡང་ང་ར་དང་གཅིག་པ་ཨིན། ང་ར་ར་ཨིན་ཟེར་མནོ་བསམ་བཏང་སྟེ་གི་སྦེ་སྒོམ་ཡར་སོང་པ་ཅིན། ད་འབད་མ་ཚུགསཔ་དང་ག་ཅི་ཡང་མེད་ཟེར་གསུངསམ་མས། གོམས་པས་བདག་བློ་ཅིས་མི་སྐྱེ་ཟེར། འོང་ཡ། ད་ གཉིས་པ་ནུས་པ་འབད་ཚུགས་པའི་སྐོར་དེ་ཞུ་ས་ཨིན། དེའི་ཡོན་ཏན་ད་ཨ་ནི་སྦེ་མནོ་བསམ་བཏང་པ་ཅིན་ཡོན་ཏན་ག་ཅི་ཡོདཔ་སྨོ། ཕན་ཡོན་ག་ཅི་ཡོདཔ་སྨོ་ཟེརཝ་ད་ལུ། དེ་ལྟ་ན་ནི་གཞན་གྱི་དོན། བྱས་ཀྱང་ངོ་མཚར་རློམ་མི་འབྱུང་། བདག་ཉིད་ཀྱིས་ནི་ཟས་ཟོས་ནས། ལན་ལ་རེ་བ་མི་འབྱུང་བཞིན། ཟེར་ག་ལས། དེ་ལྟ་ན་ནི་ཟེར་ཨ་ནི་སྦེ་རང་འདི་གཞན་ཡིན་པ། གཞན་ཐམས་ཅད་རང་དང་ཅོག་ར་གཅིག་པ་ཡིན་པ། ད་བློ་བཏང་སྟེ་གི་སྦེ་ཡར་སོ་དྲགས་སུམ་ཅིག་འབད་བ་ཅིན། བདག་གཞན་གྱི་བློ་དེ་སྦེ་སྐྱེས་ཏེ་ཡར་སོ་བ་ཅིན། དེ་ལྟ་ན་ནི་ཟེར་ཨ་ནི་སྦེ་བློ་སྐྱེས་པ་དེ་ལྟ་ན་ནི་གཞན་གྱི་དོན། གཞན་སེམས་ཅན་ཐམས་ཅད་ཀྱི་དོན་བྱས་ཀྱང་ཟེར་འབད་དེ་གི་སྦེ་ས་ཅི་རུང་ངོ་མཚར་རློམ་མི་འབྱུང་ཟེར་ག་ལས། གཞན་གྱི་དོན་ག་དེམ་ཅིག་འབད་དེ་གི་སྦེ་ས་ཅི་རུང་ང་གིས་འབད་ཚུགས་ཅི་ཟེར་བའི་ཧ་ལས་པའི་གི་སེམས། ང་ཨིན། ང་མཆོག་ཏུ་གྱུར་པ་ཨིན། ང་འཇོན་ཐང་ཅན་ཅིག་ཨིན། ཁོང་ལས་ང་དྲག་ཟེར་བའི་གི་རློམ་སེམས་ང་རྒྱལ་འདི་ཚུ་ཡང་མི་འབྱུང་གསུངས། མ་གཞི་འདི་དོན་དག་ཚིག་ག་སུ་ག་ར་ཡར་ལྟག་ལུ་བྱས་ཡར་ཟེར་ཅོག་ར་གཅིག་དོན་དག་འདི་ཚུ་ཡང་། དཔེར་ན་བདག་ཉིད་ཀྱིས་ནི་ཟས་ཟོས་ནས། ལན་ལ་རེ་བ་མི་འབྱུང་བཞིན་ཟེར་ག་དཔེར་ན་རང་གིས་ཟས་འདི་ག་དེམ་ཅིག་ཟ་སྟེ་འབད་ས་ཅི་རུང་དེ་གི་ལུ་ཡང་དེ་གི་ལན་ལུ་རེ་བ་རྩ་དང་སྤུ་ལས་མེད་དོ་བཟུམ་ཅིག་ཨིན་ཟེར་མས། ཨིན་པ་དེ་སྨོ། རང་གི་བཞེས་སྒོ་འདི་ཞིམ་ཏོག་ཏོ་གོང་སྦོམ་ག་དེ་སྦེ་སྤྲོད་དེ་ཟ་སྟེ་འབད་ས་ཅི་རུང་དེ་ལུ་རེ་བ་ག་ཅི་རྐྱབ་ནི་སྨོ། རེ་བ་ག་ཅི་མི་རྐྱབ་པ་དེ་སྨོ། དཔེ་དེ་བཟུམ་སྦེ་ཨིན་གསུངས་མས། ད་གཞན་ཕ་རོལ་པོ་ལུ་ཡང་བདག་གཞན་བརྗེ་བའི་གི་བློ་འདི་སྐྱེས་ཏེ་ཡར་སོ་དྲགས་སུམ་ཅིག་འབད་བ་ཅིན་གཞན་ཕ་རོལ་པོ་གི་དོན་དག་ག་དེམ་ཅིག་སྒྲུབ་སྟེ་འབད་ས་ཅི་རུང་དེ་གི་ལན་ལུ་ཡང་རེ་བ་རྩ་དང་སྤུ་ལས་ར་མེད། དཔེར་ན་རང་གིས་རང་གི་ཟས་ཟ་འོངམ་ད་ལུ་དེ་གི་ལན་ལུ་ཡང་རེ་བ་རྩ་དང་སྤུ་ལས་མེད་དོ་བཟུམ་སྦེ་ཨིན་གསུངས་མས། ཡ་ད་དེ་ཡོན་ཏན་དང་པ། ཡོན་ཏན་བསྟན་ཚར་ཡི། ད་བཞི་པ་དེར་གདམས་པ། དེ་འབད་ནི་དེ་གི་ཡོན་ཏན་ཨ་ནི་སྦེ་ཡོདཔ་ཤེས་ཞིནམ་ལས་ད་ཨ་ནི་དེ་འབད་དགོ་ཟེར་ད་བསླབ་བྱ་ཟེར་ན་ད་གདམས་ངག་ཟེར་མས། དེ་བས་རྒྱུ་མཚན་དེ་བས་ཇི་ལྟར་ཆུང་ངུ་ན། མི་སྙན་ལས་ཀྱང་བདག་བསྲུང་བ། དེ་བཞིན་དགྲ་ལ་བསྲུང་སེམས་དང་། སྙིང་རྗེའི་སེམས་ནི་བསྒོམ་པར་བྱ། མ་གཞི་འདི་གི་ཚིག་གཅིག་ཁ་ཙ་ཁ་ཉིནམ་ཡང་གོང་ལུ་ཞུ་ཚར་ཡི། ཅོག་ར་གཅིག། རྒྱུ་མཚན་དེ་བས་ཟེར་ཡོན་ཏན་ཨ་ནི་སྦེ་ཡོད་ནི་དེ་གིས་ཇི་ལྟར་ཆུང་ངུ་ན་ཟེར་ག་ལས། དཔེར་ན་ཇི་ལྟར་ཟེར་བ་ཅིན་དཔེར་ན་ཆུང་ངུ་ན་མི་སྙན་ཟེར་བ་ཅིན་མ་ཧན་པའི་གི་གཏམ་ཆུང་ཀུ་ཅིག་ལས་ཟེར། མ་ཧན་པ་ཟེར་མི་དེ་མི་སྙན་པ་ཟེར་མི་ལྟག་ལུ་འབག་འོང་ཞིནམ་ལས་འགྲེལ་བཤད་རྐྱབ། མི་ཧན་པའི་གི་གཏམ་ཆུང་ཀུ་ལས་དེ་ལས་ཡང་རང་གིས་རང་བསྲུང་དོ། དཔེར་ན་མི་གཅིག་གིས་ཁྱོད་ལུ་ཡང་ལྐུགས་པ་ཟེར་བའི་གི་ཚིག་ཆུང་ཀུ་མ་ཧན་པའི་གི་གཏམ་ཆུང་ཀུ་ཅིག་སླབ་སྟེ་གི་འབད་ས་ཅི་རུང་ཝའི་ང་ལྐུགས་པ་ག་དེ་སྨོ། ཁྱོད་ཀྱིས་ད་ལྟོ་ང་རྩ་འགེངས་བཟུམ་མཐོངམ་མས། ལྐུགས་པ་བཟུམ་མཐོངམ་མས་ག་ཟེར་ཨ་ནི་ཚིག་ཆུང་ཀུ་ལས་ར་རང་གིས་རང་པྲོ་ཊེཀཊ་སྲུང་སྐྱོབ་འབདཝ་མས་གོ་ཤིག། དཔེ་དེ་བཟུམ་སྦེ་དེ་བཞིན་དགྲ་ལ་བསྲུང་སེམས་དང་། དེ་བཟུམ་སྦེ་ར་སེམས་ཅན་ཐམས་ཅད་ལུ་ཡང་གནོད་པ་ཆུང་ཀུ་ཅིག་ལས་ར་སྲུང་སྐྱོབ་འབད་ནི་གི་སེམས་འདི་དགོ་ཟེར། དེ་བཟུམ་སྦེ་སྙིང་རྗེའི་སེམས་ནི་བསྒོམ་པར་བྱ་ཟེར། ཨ་ནི་གི་དོན་ལུ་ཡང་ག་ཅི་འབད་དགོ་ཟེར་བ་ཅིན་སྙིང་རྗེ་གི་སེམས་འདི་བསྒོམ་དགོ། ད་གཞན་ལུ་ཡང་སྙིང་རྗེ་གི་སེམས་འདི་བསྒོམ་ཡར་སོ་དྲགས་སུམ་ཅིག་འབད་བ་ཅིན་ད་གཞན་ལུ་ཡང་སྡུག་བསྔལ་ཆུང་ཀུ་ཅིག་སྐྱེས་ཏེ་གི་འབད་ས་ཅི་རུང་རྒྱབ་སྐྱོར་འབད་ནི་དང་སྲུང་སྐྱོབ་འབད་ནི་དང་ཨིང་སྐད་དུ་མ་སོང་ན་པྲོ་ཊེཀཊ་འབད་ནི་འདི་ལུ་ཡང་ད་ཕན་ཐོགས་ཡོད་པས། དེ་འབདཝ་ལུ་བརྟེན་ཏེ་གཞན་ལུ་ཡང་སྙིང་རྗེ་གི་སེམས་འདི་བསྒོམ་དགོ་ཟེར་གསུངས་མས། དེ་བས་མགོན་པོ་སྤྱན་རས་གཟིགས། ཐུགས་རྗེ་ཆེན་པོས་འགྲོ་བ་ཡི། འཁོར་གྱི་འཇིགས་པ་བསལ་བའི་ཕྱིར། རང་གི་མཚན་ཡང་བྱིན་གྱིས་བརླབས། ཟེར་ག་ལས་ད་འཕགས་པ་སྤྱན་རས་གཟིགས་ཀྱིས་ད་བདག་གཞན་བརྗེ་བའི་གི་བློ་འདི་སྐྱེས་པ་ཅིན་ནུས་པ་ཕན་ཡོན་དེ་ལྟ་བུ་ཡོད་པ་ཧ་གོ་བ་རྒྱུ་མཚན་དེ་འབད་ནི་དེ་གིས་འགྲོ་བའི་མགོན་པོ་འཕགས་པ་སྤྱན་རས་གཟིགས་ཀྱིས་ཐུགས་རྗེ་ཆེན་པོ་གི་སྒོ་ལས་སྦེ་ཟེར། ཐུགས་རྗེ་ཆེན་པོས་འགྲོ་བ་ཡི་ཟེར་ག་ལས་ཐུགས་རྗེ་ཆེན་པོ་ཟེར་མི་སྤྱིར་བཏང་ཐུགས་རྗེ་ཆེན་པོ་ཟེར་མི་འཕགས་པ་སྤྱན་རས་གཟིགས་ཀྱི་མཚན་ཡང་ཨིན། དེ་འབདཝ་ད་ད་ལྟོའི་སྐབས་སུ་བབ་པ་འདི་ཐུགས་རྗེ་ཆེན་པོ་ཟེར་མི་འདི་སྙིང་རྗེ་ལུ་གོ་དགོ། སྙིང་རྗེ་ཆེན་པོ་ཡིས་ཟེར་ཏེ་བྱེ་བྲག་འདུག་གོ་ཤིག། སྙིང་རྗེ་ཆེན་པོ་གི་སྒོ་ལས་སྦེ་ཟེར་བའི་དོན་དག་ཨིན། འགྲོ་བའི་མགོན་པོ་འཕགས་པ་སྤྱན་རས་གཟིགས་ཀྱིས་སྙིང་རྗེ་ཆེན་པོ་གི་སྒོ་ལས་སྦེ་འགྲོ་བ་ཡི་འཁོར་གྱི་འཇིགས་པ། འགྲོ་བ་རིགས་དྲུག་གི་ཁམས་གསུམ་འཁོར་བའི་གི་འཇིགས་པ་ཆུང་ངུ་ཕྲ་མོ་ཚུན་ཆད་ནས་མེད་པ་བཟོ་བའི་ཆེད་དུ་ཟེར། བསལ་བའི་ཆེད་དུ། མེད་པ་བཟོ་བའི་ཆེད་དུ་ལུ་ཡང་རང་གི་མཚན་ཡང་བྱིན་གྱིས་བརླབས། འཕགས་པ་སྤྱན་རས་གཟིགས་ཁོ་ར་གི་མཚན་ཡང་བྱིན་གྱིས་བརླབས་བཞག་སྟེ་ཡོད་གསུངས་མས། དཔེར་ན་འདི་མདོ་སྡོང་པོ་བཀོད་པའི་ནང་ལུ་ག་ཅི་གསུངས་ཏེ་ཟེར་བ་ཅིན། བདག་གི་མིང་ལན་གསུམ་དྲན་པས། འཁོར་གྱི་ནང་དུ་བག་ཚ་བའི་འཇིགས་པ་མེད་པར་གྱུར་ཅིག་ཟེར། འཕགས་པ་སྤྱན་རས་གཟིགས་ཀྱིས་བྱིན་གྱིས་བརླབས་བཞག་ནུག། དེ་འབདཝ་ལུ་བརྟེན་ཏེ་འཕགས་པ་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ལུ་ཡང་དད་པ་དང་མོས་གུས་བསྐྱེད་ཞིནམ་ལས་རང་ལུ་ཡང་ཁམས་གསུམ་འཁོར་བའི་གི་ནང་དུ་ལུ་ཡང་བྱ་བ་ངན་པ་ག་ཅི་ར་བྱུང་སྟེ་གི་འབད་ས་ཅི་རུང་དཀའ་ངལ་ག་ཅི་ར་འཇིགས་པ་སྡུག་བསྔལ་ག་ཅི་ར་དེ་དག་ལས་ཡང་སེལ་བའི་ཆེད་དུ་ཡང་འཕགས་པ་སྤྱན་རས་གཟིགས་མཁྱེན་ནོ། འཕགས་པ་སྤྱན་རས་གཟིགས་མཁྱེན་ནོ། འཕགས་པ་སྤྱན་རས་གཟིགས་མཁྱེན་ནོ་ཟེར་བའི་གི་ཚིག་མཚན་འདི་ཚུ་འབོད་པ་ཙམ་གྱིས་རང་གི་སྡུག་བསྔལ་ཐམས་ཅད་སེལ་ཚུགས་པའི་གི་ནུས་པ་ཡོད་གསུངས་མས། དེ་འབདཝ་ད་ལུ་དད་པ་ག་ནི་མེདཔ་ད་ཁ་ལས་མར་འཕགས་པ་སྤྱན་རས་གཟིགས་མཁྱེན་ནོ་མཁྱེན་ནོ་ཟེརཝ་ད་ཏོག་ཙམ་ཅིག་འདི་ཨ་ཙི་ཅིག་འདི་ཕན་ཐོགས་ཡོང་། དེ་འབདཝ་ད་ དད་པ་སྐྱེས་ཞིནམ་ལས་འཕགས་པ་སྤྱན་རས་གཟིགས་གསོལཝ་བཏབ་དོ་བཟུམ་ཅིག་མི་འོང་། དེ་འབདཝ་ལུ་བརྟེན་ཏེ་ལྷད་མེད་པའི་གི་དད་པ། དང་བའི་གི་དད་པ། ཨ་ནི་འབད་ཞིནམ་ལས་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་པ་ཅིན་ཏན་ཏན་ཁྱོད་ཁམས་གསུམ་འཁོར་བའི་གི་འཇིགས་པ་འདི་སེལ་ཚུགས་ཡོདཔ་དེ་ཏེ་ཐད་རི་བ་རི་ཨིན། འཕགས་པ་སྤྱན་རས་གཟིགས་ཀྱིས་ཏེ་ད་ཨ་ནི་བཟུམ་གྱི་བྱིན་གྱིས་བརླབས་བཞག་བཞགཔ་ཨིན་པས། དེ་འབདཝ་ལུ་བརྟེན་འཕགས་པ་སྤྱན་རས་གཟིགས་མཚན་འདི་ཚུ་ཐུགས་ཁར་བསྣམས། ཏེ་དེ་ལུ་ཡང་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་མ་ཤེསཔ་ག་ཡང་མེད། ཏེ་འདི་ཚུ་ཕར་བགྲང་། ད་ཨ་ནི་འབད་བ་ཅིན་ཏེ་ཏན་ཏན་འཕགས་པ་སྤྱན་རས་གཟིགས་ཀྱིས་ཁྱོད་ར་ལུ་ཡང་དཀའ་ངལ་ཐོན་པའི་སྐབས་སུ་འཇིགས་པ་བག་ཚ་བ་འདི་ཚུ་བྱུང་བའི་སྐབས་སུ་ལུ་ཏན་ཏན་ཏེ་ཕན་ཐོགས་ཟེར་དེ་སྦེ་ཞུ་ནི་ཨིན། འོང་ཡ། ད་ཨ་ནེམ་ཅིག་གིས་བཞི་པ་ད་ག་ར་རྫོགས་ཚར་ཡི། ད་གསུམ། གཞན་བླང་བར་འཇུག་པར་རིགས་པ། དོར་བར་མི་རིགས་པ། དོན་བསྡུ་བ། ད་དོར་བར་མི་རིགས་པ་ཟེར་མི་དེ་ད་མ་ཤེས་པའི་ཁ་ས། ད་དོར་བར་མི་རིགས་ཟེར་བ་ཅིན། ད་བདག་གཞན་བརྗེ་བའི་གི་བྱ་བ་དེ། བདག་གཞན་བརྗེ་བའི་གི་ཉམས་ལེན་ཉམས་སུ་བླང་འོངམ་ད་ལུ། དཀའ་ངལ་ག་དེ་སྦེ་འཕྱད་དེ་གི་འབད་སོ་ཅི་རུང་དེ་དཀའ་ངལ་ལས་ཡང་ཕྱིར་ལྡོག་སྟེ་གི་སྦེ་བཀོ་བཞག་ནི་མི་འོང་ཟེར། དཔེར་ན་ལཱ་ཅིག་འབད་འོངམ་ད་ལུ། ད་ལཱ་ཁག་རྐྱབ་པ་ཅིན་དེ་ཚུ་ལཱ་ཁག་མས་བཀོ་བཞག་ད་ཟེར་བཀོ་བཞག་ནི་ཡོད། དེ་འབདཝ་ད་བདག་གཞན་བརྗེ་བའི་གི་བྱ་བ་དེ་འབད་འོང་པའི་སྐབས་སུ། དཀའཝ་ག་དེ་སྦེ་སྤྱད་དེ་གི་འབད་སོ་ཅི་རུང་ཕྱིར་ལྡོག་ནི་མི་འོང་ཟེར་བཀོ་བཞག་ནི་མི་འོང་ཟེར་གསུངསམ་མས། དཀའ་ལས་ཕྱིར་ལྡོག་མི་བྱ་སྟེ། དེ་ལྟར་གོམས་པའི་མཐུ་ཡིས་ནི། གང་གི་མིང་ཐོས་འཇིགས་པ་ཡང་། དེ་ཉིད་མེད་ན་མི་དགའ་འགྱུར། ད་ནི་ད་ང་བཅས་ཆ་ཁྱབ་ཀྱིས་ད་རྨོངས་པ་ང་བཅས་བཟུམ་ཅིག་གིས་ཡང་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ད་ག་ཅི་ཞུཝ་སྨོ་ཟེར་བ་ཅིན། བདག་གཞན་བརྗེ་བ་ཟེར་མི་གི་ཉམས་ལེན་དེ་འབད་བ་ཅིན་ཕན་ཡོན་ནུས་པ་དེ་ཚུ་ཡོད་དེ་གི་འབད་སོ་ཅི་རུང་ཡང་དེ་ཚུ་གནམ་མེད་ས་མེད་ཀྱི་ལཱ་ཁག་ཅིག་ཨིན་པས། དེ་འབདཝ་ད་འབད་མི་ཚུགས་ནི་འདྲས་མེན་ན་ཟེརཝ་ད་ལུ། ད་དེའི་ལན་ལུ་ཡང་ནི་དཀའ་ལས་ཕྱིར་ལྡོག་མི་བྱ་སྟེ་ཟེར་གསུངསམ་མས། ད་དཀའ་ལས་ཟེརཝ་ད་ལུ་ད་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ཉམས་ལེན་འབད་བའི་གི་དཀའ་བ། ལམ། ལམ་དཀའ་བ་དེ་ལས་ཡང་ཕྱིར་ལྡོག་མི་བྱ་སྟེ་ཟེར་བ་ཅིན་བཀོ་བཞག་སྟེ་གི་སྦེ་དེ་སྦེ་འབད་ནི་མི་འོང་ཟེར། དེ་ལྟར་གོམས་པའི་མཐུ་ཡིས་ནི། གང་གི་མིང་ཐོས་འཇིགས་པ་ཡང་། ག་ཅི་སྦེ་ཟེརཝ་ད་ལུ་གོམས་ཤིང་ཚུད་སོང་བ་ཅིན་འབད་ཚུགས་ཟེར། དེ་ལྟར་གོམས་པའི་མཐུ་ཡིས་ནི་ཟེར་ག་ལ་བདག་གཞན་བརྗེ་བ་འདི་ལུ་ཡང་གོམས་ཡར་སོང་བ་ཅིན་དེ་གི་མཐུ་དང་ནུས་པ་ལ་བརྟེན་ནས་ཟེར། མཐུ་ཡིས་ནི་ཟེར་བ་ཅིན་མཐུ་དང་ནུས་པ་ལ་བརྟེན་ནས། དཔེར་ན་གང་གི་མིང་ཐོས་འཇིགས་པ་ཡང་། དེ་ཉིད་མེད་ན་མི་དགའ་འགྱུར་ཟེར་ག་ལ། གང་གི་མིང་ཐོས་འཇིགས་པ་ཡང་ཟེར་ག་ལ། དཔེར་ན་ད་ལྟ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་དེ་མ་བསྒོམས་པའི་གི་ཧེ་མ། ད་མི་གཅིག་གི་མིང་འདི་གོཝ་ད་ར་སེམས་ཁ་ལུ་ཡང་འདྲོག་སི་སི། སེམས་ཁ་ལུ་མ་དགའཝ་ཞེ་སྡང་ཙིགཔ་ཟ། ཨ་ནི་སྦེ་སྐྱེ་འོང་ནི་ཡོདཔ་སྨོ། དཔེར་ན། ད་ཤུལ་མ་བདག་གཞན་བརྗེ་བའི་གི་བྱང་ཆུབ་ཀྱི་སེམས་དེ་ཉམས་ལེན་འབད་དེ་ཡར་སོང་པ་ཅིན། ད་ཨ་ནི་ཧེ་མ་མིང་གོཝ་ད་ར་ཙིགཔ་ཟ་མི་གི་མི་དེ་ཁྱོད་ཀྱི་གདོང་ཁ་ལུ་མེད། མིང་འདི་ཐོས་ནི་མེདཔ་བཟུམ་ཅིག་འབད་བ་ཅིན་ཁྱོད་མ་དགའ་བའི་གི་དུས་ལུ་ཤར་འོང་གསུངསམ་མས། དང་པམ་འདི་ཁོ་གི་མིང་ཅིག་ཐོས་ཏེ་གི་འབད་ས་ཅི་རུང་ཙིགཔ་ཟ་རྩེ་མོ་ལངས་ཏེ་འོང་མེདཔ་སྨོ། བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ནི་ཉམས་ལེན་འབད་ཡར་སོང་པ་ཅིན་དེ་ལས་ཁོ་གི་མིང་འདི་ཁྱོད་ཀྱིས་མ་གོཝ་བཟུམ་ཅིག་འབད་བ་ཅིན་ཁྱོད་ཀྱི་སེམས་ལུ་ཡང་མ་སྐྱིད་པ། ཝའི་ཁོ་ག་དེ་སྦེ་ཡོད་ག་སྨོ། ག་ཏེ་ཡར་སོཔ་ཨིན་ན། གོ་ནི་ར་མིན་འདུག་ཟེར་ཨ་ནི་བཟུམ་ཡང་འབྱུང་ནི་ཡོད་གསུངསམ་མས། གང་གི་མིང་ཐོས་འཇིགས་པ་ཡང་། དེ་ཉིད་མེད་ན་མི་དགར་འགྱུར། ཨ་ནི་མི་དེ་མེདཔ་བཟུམ་ཅིག་འབད་བ་ཅིན་ཏེ་ཁྱོད་ཀྱི་སེམས་ལུ་ཡང་མ་དགའཝ་མ་སྐྱིད་པ་དེ་སྦེ་འབྱུང་ནི་གི་ནུས་པ་ཡོད་གསུངསམ་མས། ད་ཨ་ནི་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་དེ་ཉམས་ལེན་འབད་དཔ་བཟུམ་ཅིག་འབད་བ་ཅིན་ཏེ་དང་པ་རང་གི་དགྲ་བོ་མིང་ཐོསཔ་ཙམ་ཅིག་གིས་རང་གི་སེམས་ལུ་ཡང་རྩེ་མོ་ལངས་པ་ཞེད་སྣང་འཇིགས་སྐྲག་དངངས་སྐྲག་སྐྱེས་ཏེ་གི་འབད་སོ་ཅི་རུང་བདག་གཞན་བརྗེ་བ་ཉམས་ལེན་འབད་སོང་པ་ཅིན་ཤུལ་མ་ཨ་ནི་གི་མིང་འདི་མི་འདི་གི་མིང་འདི་ཐོས་ར་མ་ཐོས་གོ་ར་མ་གོ་བའི་སྒང་ལ་ཁྱོད་ཀྱི་སེམས་ལུ་ཡང་མ་སྐྱིད་པ་དེ་སྦེ་འབྱུང་ནི་ཡོད། དེ་ཚུ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་གོམས་པའི་གི་མཐུ་ཨིན་ནུས་པ་ཨིན་གསུངསམ་མས། མཐུ་དང་ནུས་པ་དེ་སྦེ་ཡོད་གསུངསམ་མས། དེ་འབདཝ་ལུ་བརྟེན་ཏེ་གི་སྦེ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ཉམས་ལེན་འབད་འོངམ་ད་ལུ་ལཱ་ཁག་འདུག་ཟེར་འབད་ཞིནམ་ལས་བཀོ་བཞག་ནི་མི་འོང་ཟེར་གསུངསམ་མས། འོང་ཡ། ད་གསུམ་པ་དོན་བསྡུ་བ། འོང་ཡ། གང་ཞིག་བདག་དང་གཞན་རྣམས་ནི། མྱུར་དུ་བསྐྱབ་པར་འདོད་པ་དེས། བདག་དང་གཞན་དུ་བརྗེ་བྱ་བ། གསང་བའི་དམ་པ་སྤྱད་པར་བྱ། དེ་འབད་ནི་དེ་གིས་ད་བདག་དང་གཞན་རྣམས་ནི། མྱུར་དུ་སྐྱོབ་པར་འདོད་པ་དེས་ཟེར་ག་ལ་ད་རང་དང་གཞན་ཁམས་གསུམ་འཁོར་བའི་གི་སྡུག་བསྔལ་དེ་ཚུ་ལས་ཡང་སྐྱོབ་པ་སྐྱོབ་པ་སྦེ་སྐྱོབ་དགོ་པའི་གི་མནོ་བའི་གི་འདོད་པ་དེ་གིས་འབད་ཞིནམ་ལས་ད་བདག་དང་གཞན་དུ་བརྗེ་དགོ། བདག་གཞན་བརྗེ་བའི་གི་ཉམས་ལེན་དེ་འབད་དགོ་གསུངསམ་མས། ཨིན་དེ་གིས་འབད་སོ་ཅི་རུང་བདག་གཞན་བརྗེ་བའི་གི་ཉམས་ལེན་དེ་སྣོད་མ་ཡིན་པ་ཤེས་ས་མ་ཡིན་པ་དེ་ཚུ་ལུ་ཡང་གསང་བའི་གི་ཐོག་ལས་འབད་ཞིནམ་ལས་ཏེ་ད་སྤྱོད་པ་གི་ཉམས་ལེན་འདི་འབད་དགོ་གསུངསམ་མས། ད་དཔེར་ན་བྱང་ཆུབ་ཀྱི་སེམས་ལྡན་པའི་གི་སྣོད་དང་ལྡན་པ་མ་ཡིན་པ་དཔེར་ན་ཉན་ཐོས་ཀྱི་གང་ཟག་དེ་ཚུ་བཟུམ་ཅིག་འབད་བ་ཅིན་ད་བྱང་ཆུབ་ཀྱི་སེམས་དེ་ཁས་མི་ལེན། ད་ཨ་ནི་དེ་ཚུ་ལུ་འབད་བ་ཅིན་བདག་གཞན་བརྗེ་བའི་གི་ཉམས་ལེན་ཟེར་མི་དང་ བདག་གཞན་མཉམ་པའི་གི་ཉམས་ལེན་ཟེར་མི་དེ་ཚུ་ཤེས་ནི་མི་འོང་གསུངསམ་མས། དེ་ཚུ་ལུ་བཤད་པ་ཅིན་ལོག་ལྟ་སྐྱེ་སྐུར་པ་བཏབ་འབད་ནི་གི་ཉེན་ཁ་ཡོད། དེ་འབདཝ་ལུ་བརྟེན་ཏེ་གསང་བའི་གི་གདམས་པ་གསང་བའི་གི་སྤྱོད་པ་ཅིག་ཨིནམ་འབད་ཞིནམ་ལས་ཏེ་སྤྱོད་པ་དེ་ཉམས་ལེན་འབད་དགོ་ཟེར་གསུངསམ་མས། ཡ་དོན་བསྡུ་བ་ཟེར། ད་ཨ་ནེམ་ཅིག་གིས་ད་གཞན་བླང་བ་ཟེར་མི་དེ་ད་ལྔ་ཡོད་ས་ལས་ད་གཞན་བླང་བ་ཟེར་མི་དེ་རྫོགས་ཚར་ཡི། ད་གཉིས་པ་བདག་དོར་བ་ཟེར་མི་དེ། ད་རང་ང་ཨིན་སྙམ་པའི་གི་བློ་དེ་དོར་དགོ་ཟེར་བའི་སྐོར་དེ་མར་བཤད་འོང་པས། བདག་དོར་བ་འདི་ལ་ཡང་ཚེ་འདིར་འཇིགས་པ་སྐྱེད་པའི་དོར་བ་དང་ཕྱི་མར་སྡུག་བསྔལ་སྐྱེད་པའི་དོར་བ་ཟེར་རྒྱུ་མཚན་གཉིས་ཀྱི་ཐོག་ལས་སྦེ་བཤད་འོང་མས། ད་ང་ང་སྙམ་པའི་གི་སེམས་དེ་སྤང་དགོ་ཟེར། ག་ཅི་སྦེ་ཟེར་བ་ཅིན་ང་ང་སྙམ་པའི་གི་སེམས་དེ་མ་སྤང་དྲགས་སོང་ཅིག་འབད་བ་ཅིན་ཚེ་ད་ལྟ་ཡང་འཇིགས་པ་ཚེ་ཕྱི་མ་ཡང་སྡུག་བསྔལ་གྱི་འཇིགས་པ་རྣམ་པ་སྣ་ཚོགས་ཅིག་འབྱུང་ནི་ཡོད། དེ་འབདཝ་ལུ་བརྟེན་ཏེ་གི་སྦེ་ང་ཟེར་མི་དེ་དོར་དགོ་སྤང་དགོ་ཟེར་གསུངསམ་མས། ཡ་དང་པོ་ཚེ་འདིར་འཇིགས་པ་སྐྱེད་པའི་གི་དོར་བར་རིགས་པ་ཟེར་མི་དེ་མས། བདག་ལུས་གང་ལ་ཆགས་པ་ཡིས། འཇིག་གནས་ཆུང་ལ་འཇིགས་སྐྱེད་པ། འཇིགས་པ་སྐྱེ་བའི་ལུས་འདི་ལ། འཇིགས་པ་སྐྱེ་བའི་ལུས་འདི་ལ། སུ་ཞིག་དགྲ་བཞིན་སྡང་མི་བྱེད། ཟེར་ནི་ཤོ་ལོ་ཀ་གཅིག་གིས་བསྟན་འོང་མས། ད་བདག་ལུས་གང་ལ་ཆགས་པ་ཟེར་ག་ལས་རང་གི་ལུས་གཟུགས་ཀྱི་ཕུང་པོ་དེ་ལུ་ཡང་ཆགས་པ་དང་ཞེན་པ་འབད་བའི་གི་དེ་ལས་བརྟེན་ཏེ་གི་སྦེ་འཇིག་གནས་ཆུང་ལ་ཡང་འཇིགས་སྐྱེད་པ་ཟེར། འཇིགས་པ་ཕར་འགྲོ་བའི་གི་ཡུལ་ཆུང་ཀུ་ཅིག་ལུ་ཡང་སེམས་ཁ་ལུ་ཡང་འཇིགས་པ་སྐྱེས་ཏེ་འོང་པས། ད་འགྲོ་ས་གི་ཡུལ་འདྲོག་སི་སི་སྦོམ་ཡོད་མི་དེ་ཚུ་ལུ་ད་ལོས་སེམས་ཁ་ལུ་དངངས་སྐྲག་སྐྱེ་འོང་། ཐ་ན་ཆུང་ཀུ་ཅིག་ལུ་ཡང་འདྲོག་པས་གསུངས། དཔེར་ན་སྦྲུལ་ཆུང་ཀུ་ཅིག་ཡོད་པ་ཅིན་སྦུལ་ཆུང་ཀུ་ཅིག་མཐོང་སྟེ་གི་སྦེ་ཟེར་ཅི་རུང་ཡང་འདྲོགཔ་མེན་པ་སྨོ་ང་བཅས། ག་ཅི་སྦེ། རང་གི་ལུས་ལུ་ཡང་ཆགས་པ་དང་ཞེན་པ་ཡོད་པ་ལུ་བརྟེན་ཏེ་གི་ཨིན་གསུངས་མས། ཨ་ན། བདག་ལུས་གང་ལ་ཆགས་པ་ཡིས། འཇིག་གནས་ཆུང་ལ་འཇིགས་སྐྱེད་པ། འཇིག་པའི་གི་གནས་ཆུང་ཀུ་ཅིག་ལུ་ཡང་འདྲོག་སྡོད་པས། དེ་འབདཝ་ལུ་བརྟེན་ཏེ་ལུས་ཟེར་མི་དེ་རང་ལུ་ཡང་འཇིགས་པ་སྐྱེ་བའི་གི་གནས་ཨིན་གསུངས་མས། འཇིགས་པ་སྐྱེ་བའི་ལུས་འདི་ལ་ཟེར། ད་ཨ་ནི་འཇིགས་པ་སྐྱེ་བའི་གི་གནས་ཨིན་པས། དེ་འབད་ནི་དེ་གིས་འཇིགས་པ་སྐྱེ་བའི་གི་ལུས་འདི་ལུ་སུ་ཞིག་དགྲ་བཞིན་སྡང་མི་བྱེད། མི་ག་ཟེར་མི་དེ་ཨ་ནི་ལུས་འདི་ལུ་ཡང་དཔེར་ན་རང་གི་དགྲ་ལུ་ཙིགཔ་ཟ་དོ་བཟུམ་སྦེ་ག་གིས་ཙིགཔ་མི་ཟ་ནི་སྨོ། ཙིགཔ་ཟ་དགོ་གསུངས་མས། ད་རང་གི་ལུས་ལུ་ཡང་ཙིགཔ་ཟ་དགོ་གསུངས་མས། ད་ཆགས་པ་དང་ཞེན་པ་ཕངས་སེམས་འབད་དེ་གི་སྡོད་ནི་མེན་གསུངས་མས། ག་དེམ་ཅིག་སྦེ་རང་གི་ལུས་ལུ་ཡང་ཆགས་པ་དང་ཞེན་པ་ཕངས་སེམས་སྐྱེས་ཏེ་ཡར་སོང་པ་ཅིན་འགྲོ་བའི་གི་གནས་ཕར་ག་ཅི་ལོ་འགྲོ་ནི་གི་གནས་ཆུང་ཀུ་ཅིག་འགྲོ་བའི་གི་ཡུལ་ཆུང་ཀུ་ཅིག་ལུ་ཡང་འདྲོག་སྟེ་གི་འོང་པས། དཔེར་ན་མི་གཅིག་གིས་ཁྱོད་ཀྱི་གདོང་ཁར་འོང་ཞིནམ་ལས་ཨ་ནེ་སྦེ་ལགཔ་ཅིག་འབདཝ་ཅིག་ཁྱོད་ཨ་ནེ་སྦེ་འབད་ཞིནམ་ལས་དངངས་སྐྲག་སྐྱེ་འོང་མས་གོ་ཤིག། དོན་ངོ་མ་འདི་ལུ་ལགཔ་གིས་སྐད་ཅིག་ཅིག་རེག་ནི་ཨིན་པས། འོ་ཀྲུམ་ཆུང་ཀུ་ཅིག་བླུག་ནི་གི་རྩིས་རྐྱབ་ད་རུང་འདྲོག་སྟེ་གི་སྦེ་ཁྱོད་ག་དེ་འབདཝ་སྨོ། ཨིན་པ་ག། ཨ་ནི་ག་ཅི་ལས་བརྟེན་ཏེ་སྨོ། རང་གི་ལུས་ལུ་ཡང་ཆགས་པ་དང་ཞེན་པ་ལ་ཡོད་པ་བརྟེན་ཏེ་ཨིན། དེ་འབད་ནི་དེ་གིས་ལུས་ཟེར་མི་དེ་རང་ལུ་ཡང་འཇིགས་པ་དངངས་སྐྲག་སྐྱེ་བའི་གི་གནས་ཨིན། ཨ་ནི་བཟུམ་ཨིན་པའི་གི་ལུས་འདི་ལུ་ཡང་སུ་ཞིག་དགྲ་བཞིན་སྡང་མི་བྱེད། མི་ག་ཟེར་མི་དེ་རང་གི་དགྲ་ལུ་ཙིགཔ་ཟ་དོ་བཟུམ་སྦེ་ག་ཅི་སྦེ་ཙིགཔ་མི་ཟ་ནི་སྨོ། ཙིགཔ་ཟ་དགོ། ལུས་ལུ་ཙིགཔ་ཟ་ཞིནམ་ལས་ལུས་འདི་སྤང་དགོ། ད་དཔེར་ན་ནི་ང་བཅས་ཀྱིས་དགྲ་འདི་ལུ་ཡང་ཆགས་པ་ཞེན་པ་འབད་འོང་ག་མི་འབད་བ་ཏེ། ཨ་ནི་དགྲ་འདི་ལུ་ཡང་ཙིགཔ་ཟ་ཞིནམ་ལས་དགྲ་འདི་མིག་གིས་མཐོང་ས་མེད་པར་རྣ་བས་གོ་ས་མེད་པར་སྤང་བཞགཔ་མས་གོ་ཤིག། དཔེ་དེ་བཟུམ་སྦེ་རང་གི་ལུས་ལུ་ཡང་ད་ཙིགཔ་ཟ་དགྲ་བཟུམ་སྦེ་ཨ་ནི་འབད་ཞིནམ་ལས་ཆགས་པ་དང་ཞེན་པ་མེད་པར་ཕར་སྤང་བཞག་དགོ་གསུངམ་མས་གོ། འོང་ཡ། སུ་ཞིག་དགྲ་བཞིན་སྡང་མི་བྱེད། ད་ཨ་ནེམ་ཅིག་གིས་ཚེ་ད་ལྟར་འཇིགས་པ་སྐྱེ་བའི་རྒྱུ་མཚན་ལ་བརྟེན་ནས་ད་རང་གི་ལུས་འདི་འདོར་དགོ་ཟེར་མི་གི་སྐོར་འདི་སྟོནམ་མས་ཟེར་ཞུ་ནི། དེ་ནས་ད་རུང་ཡང་ཨ་ནཱ་ལས་མར་ད་ཚེ་ཕྱི་མ་ལུ་ཡང་སྡུག་བསྔལ་སྐྱེ་བའི་རྒྱུ་མཚན་ལ་བརྟེན་ནས་ད་རང་གི་ལུས་འདི་འདོར་དགོ་གསུངམ་མས། ལུས་གང་བཀྲེས་དང་སྐོམ་སོགས་ནད། གསོ་བའི་ཆོ་ག་བྱེད་འདོད་པས། བྱ་དང་ཉ་དང་རི་དྭགས་དག། གསོད་པར་བྱེད་ཅིང་ལམ་སྒུག་བྱེད། ད་ལུས་འདི་ལུ་ཡང་ཆགས་པ་དང་ཞེན་པ་ཡོད་པ་ལུ་བརྟེན་ཏེ་གི་སྦེ་དེ་ལས་ལུས་ལུ་ཡང་བཀྲེས་པ་ཟེར་བ་ཅིན་ད་ལྟོ་བཀྲེས་པ། རྫོང་ཁ་ནང་འབདཝ་ད་ག་ཅི་ཨིན་ན་ད་རེ་ཅིག་སྐབས་ར་ཆོས་སྐད་འདི་རྐྱབ་སྡོད། ཊི་བེ་ཊན་གྱི་སྐད་འདི་མར་སླབ་སྡོད་པའི་སྒང་ལས་ཡུདཔ་ཅིག་ལས་རྫོང་ཁ་འདི་བརྗེད་འགྱོཝ་མས། དེ་ལས་མར་ཐོན་མ་བཏུབ་པ་ལ་ལྟོ་བཀྲེས་པ། བཀྲེས་པ་ཟེར་བ་ཅིན་ལྟོ་བཀྲེས་པ། སྐོམ་པ་ཟེར་ཁ་སྐོམ་པ། ད་ཨ་ནི་འདི་དང་འདི་བཟུམ་སྦེ་གི་དེ་ལས་རང་གི་ལུས་ལུ་ན་བ་ཚ་བ། ཨ་ནི་འདི་ཚུ་གསོ་བའི་ཆོ་ག་བྱེད་འདོད་པས་ཟེར་ག་ལས། ད་ཨ་ནི་ལྟོཝ་བཀྱེསཝ་ད་ལུ་ཡང་འདི་སངས་ནི་གི་དོན་ལུ་ལྟོ་ཟ། ཁ་སྐོམ་ད་ལུ་ཡང་འདི་སངས་ནི་གི་དོན་ལུ་ཆུ་འཐུང་། ནཝ་ད་ལུ་ཡང་སྨན་བཅོས་རིམ་གྲོ་འབད། ཨ་ནི་གི་གསོ་ག་གསོ་བའི་ཆོ་ག་ཟེར་ཕར་སངས་ནི་གི་དོན་ལུ་ཡང་ཆོ་ག་ཟེརཝ་ཐབས་ཤེས་ཨ་ནི་བཏང་ནི་གི་འདོད་པ་ཡོད་པ་ལ་བརྟེན་ཏེ་བྱེད་འདོད་པས། ཐབས་ཤེས་འབད་དགོ་མནོ་སྟེ་གི་འབད་ཞིན་ན་ག་ཅི་འབདཝ་མས་ཟེརཝ་ད་ལུ། བྱ་དང་ཉ་དང་རི་དྭགས་དག། གསོད་པར་བརྗོད་ཅིང་ཟེར་ག་ལས། ད་བྱ་བསདཔ་མས་ཟེར། ད་ང་བཅས་ཀྱི་བྱམོ། དེ་ལས་ཡང་རི་དྭགས་ལུ་ཡོད་པའི་གི་ག་ཅི་ནགས་ཚལ་གྱི་ནང་ན་ལུ་ཡོད་པའི་གི་བྱ་རིགས་དེ་ཚུ་བསད། ཆུ་ནང་ཡོད་པའི་གི་ཉ། ཡང་ནགས་ཚལ་གྱི་ནང་ན་ལུ་ཡོད་པའི་གི་རི་དྭགས་སེམས་ཅན་དེ་ཚུ་ཡང་ག་ར་གསོད་པར་བྱེད་ཅིང་བསདཔ་མས། ལམ་སྒུག་བྱེད་ཟེར་ག་ལས། ད་འདི་ཧེ་མ་གི་ལུགས་སྲོལ་ཨིན། ད་རེས་ནངས་པ་ལམ་སང་ར་མེད། ད་ལམ་སྒུག་བྱེད་ཟེར་བ་ཅིན་ཧེ་མ་རྒྱ་གར་ནང་འབདཝ་ད་ལུ་ཚོང་རྐྱབ་པར་འགྱོཝ་ད་ལུ་ད་ཕར་ནགས་ཚལ་གྱི་ནང་ན་ལས་ལམ་ལས་ལམ་བརྒྱུད་དེ་གི་སྦེ་ད་ལམ་བདའ་སྟེ་འགྱོ་དགོཔ་ད་ལུ་ད་ཨ་ནཱ་ལུ་ལམ་ཁ་ལུ་སྒུག་སྡོད་འབད་ཞིན་ན་མི་ག་འོངམ་ཅིག་བསད། དེ་ལས་ཨ་ནཱ་ལས་ཡར་རྒྱུ་ནོར་ལོངས་སྤྱོད་ག་ར་འཕྲོག། ཨ་ནི་སྦེ་འབདཝ་ད་དེ་ག་ཅི་གི་དོན་ལུ་འབདཝ་སྨོ། རང་གི་ལུས་གསོ་ནི་གི་དོན་ལུ། ལུས་ལུ་ཆགས་པ་འབད། དེ་ལས་ཁ་སྐོམ་ད་ཆུ་འཐུང་ནི་གི་དོན་ལུ། ལྟོཝ་བཀྱེསཝ་ད་ལུ་ལྟོ་ཟ་ནི་གི་དོན་ལུ། ན་བ་ཚ་བ་བྱུངམ་ད་ལུ་སྨན་བཅོས་རིམ་གྲོ་འབད་ནི་གི་དོན་ལུ། སེམས་ཅན་བྱ་དང་ཉ་དང་རི་དྭགས་དང་དེ་ཚུ་ག་ར་བསདཔ་མས། དེ་ལས་མི་གཞན་ལམ་ཁ་ལས་འོངམ་ད་ལུ་སྒུག་སྡོད་ཞིན་ན་སྦེ་བསད། རྒྱུ་ནོར་ལོངས་སྤྱོད་དེ་ཚུ་འཕྲོག། ཨ་ནི་སྦེ་འབདཝ་མས་གསུངམ་མས། དེ་ལས་གང་ཞིག་ཁེ་དང་རིམ་གྲོའི་ཕྱིར། ཕ་དང་མ་ཡང་གསོད་བྱེད་ཅིང་། དཀོན་མཆོག་གསུམ་གྱིས་བསྐོར་བསྐུལ་ནས། དེ་ནི་མནར་མེད་བསྲེགས་གྱུར་ན། ཟེར། དེ་བཟུམ་སྦེ་རང་གི་ལུས་ལུ་ཆགས་པ་དང་ཞེན་པ་འབད་བ་ལུ་བརྟེན་ཏེ་རང་ཁེ་བཟང་དང་རིམ་གྲོ་ལ་སོགས་པ་འབད་བའི་གི་ཆེད་དུ་ཕ་དང་མ་ཡང་གསོད་བྱེད་ཅིང་། ལ་ལུ་ཅིག་གིས་རང་གི་ཕ་ཡང་བསདཔ་མས། མ་ཡང་བསདཔ་མས། དཔེར་ན་རྒྱ་གར་ལུ་ཡང་ཧེ་མ་རྒྱལ་པོ་གཟུགས་ཅན་སྙིང་པོ་གི་སྲས་རྒྱལ་པོ་མ་སྐྱེས་དགྲ་ཟེར་མི་དེ་གིས་ཁོ་རང་སྟོབས་གོ་ས་དབང་ཚད་དེ་ལས་ཁོ་རང་ལུ་ཡང་ཕྱག་ཞུ་རིམ་གྲོ་འབད་མི། ད་རིམ་གྲོ་ཟེར་བ་ཅིན་ཕྱག་དང་ཞབས་ཏོག་བསྙེན་བཀུར་ཞུ་མི་དེ་ལུ་སླབ་ཨིན། ཨ་ནི་དེ་ཚུ་འོང་ནི་གི་དོན་ལུ་དམིགས་ཞིན་ན་སྦེ་ཁོ་རའི་གི་རྒྱལ་པོ་དེ་བསད་བཞག་ཡི་སྨོ་ཤིག། དེ་བཟུམ་སྦེ་མར་ད་ལྟོ་ཨག་ར་ལུ་ཡོད་པའི་གི་ཏཱཇ་མཧལ་གྱི་རྒྱལ་པོ་དེ་གི་བུ་དེ་གིས་ཡང་ཏེ་ཨ་ནི་རྒྱལ་པོ་དེ་བཙོན་ཁང་ནང་བཙུགས་ཞིན་ན་བསད་བསདཔ་འབད་དོ་སྨོ། ཨ་ནི་དེ་ཚུ་ག་ར་ཁེ་དང་རིམ་གྲོ་གི་ཆེད་དུ་ལུ་འབད་ཞིན་ན་སྦེ་ཏེ་ཕ་དང་མ་ཡང་གསོད་པར་བྱེདཔ་མས། དེ་བཟུམ་སྦེ་གི་བདེ་བྱེད་ཟེར་མི་གི་རྒྱལ་པོ་ཅིག་ཁོང་གིས་ཡང་ཁོ་རའི་གི་ཨ་མ་བསད་བཞག་བཞགཔ་ཨིན། ད་ཨ་ནི་དེ་ཚུ་ག་ར་ཏེ་ད་རང་གི་ཁེ་དང་རིམ་གྲོ་གི་ཆེད་དུ་ལུ་ཕ་དང་མ་ཡང་གསོད་པར་བྱེད། དེ་ལས་དཀོན་མཆོག་གསུམ་གྱིས་བསྐོར་བསྐུལ་ནས། ལ་ལུ་ཅིག་གིས་ད་དགེ་འདུན་སངས་རྒྱས་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་དཀོན་མཆོག་ལུ་ཡང་ཕུལ་བཞག་པའི་གི་རྫས། དཀོར་ཟེར་བ་ཅིན་དད་པའི་གི་སྒོ་ནས་ཕུལ་བའི་གི་རྫས་ཀྱི་མིང་ཅིག་ལུ་དཀོར་ཟེར་སླབ་ཨིན། དད་རྫས་དེ་ལུ་སླབ་ཨིན། དཀོར་ཟེར་བ་ཅིན་དད་རྫས། ཨ་ནི་བསྐུལ་ནས་ཟེར་བ་ཅིན་དད་པའི་སྒོ་ནས་ཕུལ་བའི་གི་རྫས་མཆོད་པ་དེ་ཚུ་ཏེ་རང་གི་ཨརཝ་བརྐུ་སྟེ་ཨ་ནི་སྦེ་བཟའ་འཐུང་དེ་སྦེ་འབདཝ་མས། དེ་ནི་མནར་མེད་བསྲེགས་གྱུར་ན། ཨ་ནི་འབད་བའི་གི་རྣམ་སྨིན་འདི་འབད་ཞིན་རྣམ་སྨིན་གྱིས་འབད་ཞིན་ན་དམྱལ་བ་མནར་མེད་ལུ་སྐྱེ། དམྱལ་བ་མནར་མེད་ཀྱི་ནང་ན་ལུ་དམྱལ་བ་གི་མེ་ཨ་ནི་གིས་བསྲེག་པར་འགྱུར་མས། དེ་ལུ་སྡུག་བསྔལ་བར་འགྱུར་མས་གསུངས། ཚེ་ཕྱི་མ་ལུ་མནོ་བསམ་བཏང་སྟེ་གི་འབད་སོ་ཅི་རུང་དེ་ཚུ་ག་ཅི་ལས་བརྟེན་ཏེ་འབྱུངམ་སྨོ། ག་ར་ལུས་ལས་ཆགས་པ་དང་ཞེན་པ་འབད་བ་ལུ་བརྟེན་ཏེ་གི་འབྱུང་པས། དེ་སྦེ་ཨིན་པ་ཅིན་མཁས་པ་སུ་ཞིག་ལུས་འདི་ལ། འདོད་ཅིང་བསྲུང་དང་མཆོད་བྱེད་ཀྱི། ཨ་ནི་སྦེ་ཨིན་པ་ཅིན་ལུས་ལུ་ཆགས་པ་དང་ཞེན་པ་དེ་སྦེ་འབད་ཞིན་ན་སྦེ་ཉེས་དམིགས་དེ་སྦེ་འབྱུང་ནི་ཨིན་པ་ཅིན་མཁས་པ་ག་ཟེར་མི་དེ་གིས་ལུས་ལུ་ཡང་ཆགས་པ་དང་ཞེན་པ་འབད་ཞིན་ན་སྦེ་བསྲུང་དང་མཆོད་བྱེད་ཀྱི། ལུས་ག་གིས་བསྲུང་ནི་སྨོ། ལུས་ལུ་མཆོད་པ་ག་གིས་འབད་ནི་སྨོ། ག་གིས་མི་འབད་གསུངས་མས། འདི་ལ་སུ་ཞིག་དགྲ་བཞིན་དུ། ལྟ་བར་མི་བྱེད་བརྙས་མི་བྱེད། དེ་བཟུམ་སྦེ་ར་ལུས་འདི་ལུ་ཡང་མི་ག་ཟེར་མི་མཁས་པ་ག་ཟེར་མི་དེ་གིས་རང་གི་དགྲ་བཟུམ་སྦེ་ག་གིས་མི་བལྟ་ནི་བལྟ་དགོ། དེ་ལས་ལུས་ལུ་ཡང་བརྙས་བཅོས་མཐོང་ཆུང་ག་གིས་མི་བཏང་ནི་སྨོ། བཏང་དགོ་གསུངས་མས། ག་ཅི་སྦེ་ཟེར་བ་ཅིན་ལུས་ལུ་ཆགས་པ་དང་ཞེན་པ་འབད་བ་ཅིན་ཚེ་འདི་ལུ་ཡང་འཇིགས་པ། ཚེ་ཕྱི་མ་ལུ་ཡང་དམྱལ་བ་མནར་མེད་ནང་སྐྱེ་བཅུག་མི་དེ་ཁོ་ཨིན་པས་ཟེར་འབད་ཞིན་ན་སྦེ་རང་གི་ལུས་ལུ་ཡང་དེ་ལས་སྲུང་སྐྱོབ་མ་འབད་ནི་དང་དེ་ལས་ཆགས་པ་ག་ཅི་ལོ་དགྲ་བཟུམ་སྦེ་བརྙས་བཅོས་བཏང་ནི་ལ་སོགས་པ། ད་ཨ་ནི་སྦེ་འབད་དགོ་གསུངས་མས། ཨ་ནི་འབད་ཞིན་ན་སྦེ་རང་གི་ལུས་འདི་སྤང་དགོ་ཟེར་གསུངས་མས། ད་ང་ཟེར་མས། ད་སྤང་ཟེརཝ་ད་ལུ་ཁོ་བཏུབ་སྟེ་གི་ཕར་བཀོ་བཞག་ཟེར་བའི་དོན་དག་མེན། རང་གི་ལུས་ལུ་ཡང་ཆགས་པ་དང་ཞེན་པ་མ་འབད་ཟེར་བའི་དོན་དག་ཨིན། ལུས་ལུ་ཆགས་པ་དང་ཞེན་པ་འབད་ཞིན་ན་སྦེ་ཏེ་ད་གཟུགས་ཁ་ལུ་རྒྱན་ཆ་བཏགས་དགོ་ས་ལས་བཏགས། ད་རྒྱན་ཆ་གཅིག་དང་གཉིས་ཀྱིས་མི་བཏུབ། ད་རུང་ཡང་ད་གསེར་བཏུབ་པ་གསེར་བཏགས་པ་ཅིན་དངུལ་བཏགས་དགོ། དངུལ་བཏགས་པ་ཅིན་ཌའི་མོནཌ་བཏགས་དགོ་ཟེར། དེ་ལས་ད་དེ་དང་དེ་བཟུམ་སྦེ་གི་ལེ་ཤ་ཅིག་དེ་ཚུ་བཏགས་མ་དེ་ཚུ་ག་ཅི་ལུ་བརྟེན་ཏེ་སྨོ། ད་ཨ་ནཱ་ལུ་ཆགས་པ་དང་ཞེན་པ་ཡོད་པ་ལུ་བརྟེན་ཏེ་གི་འབད་དོ་སྨོ། ད་ཨ་ནི་དེ་འབད་ནི་དེ་གིས་ང་བཅས་ད་དེ་ཚུ་ཕར་དོར་དགོ་ཟེར། ངར་འཛིན་པའི་གི་ཆགས་པ་དང་ཞེན་པ་དེ་ཚུ་སྤང་དགོ་ཟེར་གསུངས་མས། འོང་ཡ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ད་ད་རུང་ཡང་དུས་ཚོད་དེ་རྫོགས་སོ་ནུག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།